ལགས་སོ། ཏེ་ལས་རིམ་གཟིགས་མི་ཡོངས་ལུ་ཏེ་ང་རའི་ཁ་ཐུག་ལས་དང་པ་ར་ག་ཅི་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི་དང་གཅིག་ཁར་ལུ་ཏེ་ད་རེས་ང་བཅས་ཀྱི་དམིགས་བསལ་གྱི་དངོས་མཐོང་གི་ལས་རིམ་འདི་ཏེ་དོན་ཚན་ག་ཅི་གི་ཐོག་ལས་ཕུལ་ནི་སྨོ་ཟེར་བ་ཅིན་ཏེ་མ་གཞི་གིས་ང་བཅས་ར་འབྲུག་མི་ཡོངས་ཀྱིས་མཁྱེན་ཟེར་ཞུ་ནི་ལགས། ཏེ་ང་བཅས་ར་གི་དཔལ་ཏེ་ཆོས་ལྡན་འབྲུག་གི་རྒྱལ་ཁབ་འདི་ནང་ལུ་ཏེ་དུས་ཚོད་ཨ་ནེམ་ཅིག་ཁར་ལུ་རང་ཟླ་བརྒྱད་པ་དང་དགུ་པ་འདི་ཏེ་ག་ནི་བ་ཏེ་ག་ར་ཚེས་བཅུ་གི་དུས་སྟོན་བརྩི་སྲུང་ཞུ་སྟེ་གིས་སྦེ་ཏེ་རྒྱལ་ཁབ་ལམ་སྲོལ་ལུ་ཚུད་པའི་གི་རྒྱལ་ཁབ་ཅིག་འབདཝ་ད་ལུ་ཏེ་ག་ར་ཏེ་ཚེས་བཅུ་གི་དུས་སྟོན་ཏེ་རང་གི་རྫོང་ཁག་ཟེར་མི་རྒེད་འོག་ཟེར་མི་སྤྱི་འོག་ཟེར་མི་ཏེ་རང་རང་སོ་སོ་གི་ལུང་པ་སོ་སོའི་ནང་ལུ་ཏེ་དེ་ནང་ལུ་ཏེ་དུས་སྟོན་བརྩི་སྲུང་ལེ་ཤ་ཅིག་ར་ཡོད་ཞུ་ནི་ལགས། དེ་གི་ནང་ལས་ཏེ་རོགས་ཆོས་ཕྱོགས་དང་ཏེ་སྒོམ་སྡེ་གྲྭ་ཚང་དེ་ཚུ་ནང་ལུ་ཡང་ཏེ་མང་ཤོས་ཅིག་ཏེ་སྒྲུབ་པ་ཆེན་པོ་གནང་བའི་གི་ཏེ་དུས་ཚོད་ཡང་ཏེ་རན་འབདཝ་ད་ལུ་ཏེ་དེ་ཚུ་ནང་ལུ་ཡང་ཏེ་ད་ཏེ་དུས་ཅི་གི་ལོ་འདི་ནང་ལུ་ཏེ་ག་དེ་སྦེ་ཅིག་འོང་ག་ཟེར་བའི་གི་ཏེ་ང་བཅས་ལུ་ཏེ་དོགས་པ་ཅིག་ཏེ་གཞུང་གི་ཁ་ཐུག་ལས་ཏེ་སེལ་གནང་དགོ་པའི་གི་ཏེ་ཞུ་བ་དང་བརྒྱུད་འཕྲིན་འདི་ཚུ་ཡང་ལེ་ཤ་ཅིག་ར་ལྷོདཔ་ད་ལུ་ཏེ་དེ་དུས་ཚོད་དང་བསྟུན་ཏེ་གིས་ཨིན་མས། ཏེ་ང་བཅས་ཁ་ཐུག་ལས་དུས་ཅི་ཕྱག་ཞུ་དགོ་ནི་མས་མནོ་སྟེ་གིས་སྦེ་འབདཝ་ད་ལུ་ཏེ་ད་རེས་ཏེ་ང་རའི་ཁ་ཐུག་ལས་ཞུ་བ་འབད་བཞིན་དུ་ཏེ་ང་བཅས་ར་གི་ཏེ་ནང་སྲིད་དང་སྲིད་འཛིན་ལྷན་ཁག་གི་ཏེ་མི་རྗེ་ཏེ་བློན་པོ་ནཱ་བྱོན་ཏེ་གིས་སྦེ་ཡོད། ཏེ་ནཱ་མི་རྗེ་གིས་ཏེ་དུས་ཚོད་ཏེ་གནང་སྟེ་གིས་སྦེ་བྱོན་མི་གནང་མི་འདི་ལུ་བཀའ་དྲིན་ཆེ་ཞུ་ནི་ལགས། ལགས་སོ་ལགས། ད་མི་རྗེ་ད་གནམ་མེད་ས་མེད་ད་དུས་ཚོད་ཀྱི་ཁེ་ཕན་བལྟ་སྟེ་གིས་སྦེ་ང་ར་གིས་ཐད་ཀར་དུ་ཞུ་ནི་འདི་ར་ལགས། ད་དུས་ཅི་གི་ལོ་འདི་ནང་ལུ་ད་ང་བཅས་ར་གི་འབྲུག་རྒྱལ་ཁབ་འདི་ནང་ལུ་གོང་ལུ་ཞུ་དོ་བཟུམ་སྦེ་ར་ག་ནི་བ་ལམ་སྲོལ་གྱིས་ཚུད་པའི་གི་དེ་གི་ནང་ལས་ད་ཚེས་བཅུ་གི་དུས་སྟོན་ཐེམ་ཐེ་ཁར་རན་ཏེ་ར་འབད་རུང་ད་ནད་ཡམས་ལས་བརྟེན་ཏེ་གིས་སྦེ་འབདཝ་ད་ལུ་དང་པ་གསོ་བའི་གི་སྒྲིག་གཞི་ལམ་སྟོན་འདི་ཚུ་ཡང་གནས་དགོ་ནི་མས། ལོགས་ཅིག་ཁ་ལས་འབད་བ་ཅིན་ད་རང་གི་ད་ལུང་པ་དང་རྒྱལ་ཁབ་ཀྱི་ད་སྲོལ་རྒྱུན་འདི་ལུ་ཡང་ད་ཉམས་ནི་གི་ཉེན་ཁ་ཡོདཔ་བཟུམ་སྦེ་ཡང་ཨིན་མས། ད་ཨ་ནི་འབདཝ་ད་ལུ་སྤྱིར་བཏང་གི་དང་པ་ར་ལགས་ད་དུས་ཅི་འབད་བ་ཅིན་དེ་ཚུ་ཏེ་འབད་ཆོག་མ་ཆོགཔ་ཅིག་ག་དེ་སྦེ་ཏེ་གཞུང་ཏེ་དམིགས་བསལ་དུ་ཏེ་ནང་སྲིད་དང་སྲིད་འཛིན་ལྷན་ཁག་ལུ་ཕོགཔ་ལས་བརྟེན་ཏེ་གིས་སྦེ་ཏེ་དེ་ལུ་ཐག་ཚུ་ག་དེ་སྦེ་བཅད་གནང་ཡི་ག་ཟེར་མི་ཅིག་ལགས། ལགས་སོ་ལགས། ད་རྒྱང་མཐོང་གཟིགས་གནང་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ཏེ་ད་རེས་ཏེ་ཨ་ནི་བཟུམ་གྱི་དོགས་སེལ་ཏེ་ཕུལ་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ར་ག་ར་གིས་མཁྱེན། ཏེ་ད་རེས་ག་ར་འབྲུག་མི་ཏེ་ག་ར་ང་བཅས་ར་ཐུགས་ཀྱི་ཚ་གྱང་བཞེས་ཏེ་ཚ་གྱང་ལངས་ཏེ་སྦེ་ཏེ་བཞུགས་པའི་གི་སྐབས་ལུ་ཨིན། ཏེ་ད་ཨ་ནི་འབདཝ་ད་ཏེ་ང་བཅས་ཏེ་ད་ནཱ་ལས་གསུང་དོ་བཟུམ་སྦེ་ཏེ་ད་རེས་ཀྱི་ཟླཝ་བརྒྱད་པ་ལས་འགོ་བཙུགས་ཏེ་སྦེ་ཏེ་མང་ཤོས་ར་ང་བཅས་ར་ཚེས་བཅུ་དེ་ལས་ཏེ་སྐུ་རིམ་སྒྲུབ་ཆེན་ལོ་ལྟར་གྱི་དེ་ལས་ཏེ་རབ་གནས་ཨ་ནི་ཚུ་ཏེ་མ་ཧེ་བཟུམ་ཅིག་ཏེ་གནང་ནི་གི་ཏེ་རེམ་ལས་བརྟེན་ཏེ་སྦེ་ཏེ་འདི་གི་ནང་ལུ་ཏེ་ད་དོགས་སེལ་འབད་མི་ཧེ་མ་ང་བཅས་ལུ་ཡང་ཐོན་ཡི་ལགས། ཏེ་ང་བཅས་གཞུང་ལུ་སྙན་འབུལ་རེ་ཞུ་སྦེ་འབདཝ་ད་ཏེ་འདི་ཐག་ག་དེ་སྦེ་བཅད་གནང་ཡི་གོ་ཟེར་ཞུ་བ་ཅིན་ཏེ་མ་པ་རྩ་བ་ར་ང་བཅས་ར་ཏེ་དཀོན་མཆོག་ལུ་གསོལཝ་བཏབ་ནི་འདི་ཏེ་གཞུང་གི་ཁ་ཐུག་ལས་བཀག་རྩ་དང་སྤུ་ལས་རྐྱབ་རྐྱབ་མེད་ཟེར་ཞུ་ནི་ལགས། ང་བཅས་ར་ཏེ་ཆོས་ལྡན་གྱི་རྒྱལ་ཁབ་ཨིན། ང་བཅས་ར་ལམ་སྲོལ་གྱིས་ཕྱུགཔ་ཨིན། ཏེ་ང་བཅས་ར་ལུ་ཏེ་ནཱ་ང་བཅས་ར་རྐྱངམ་ཅིག་མེན། ལྷ་ཀླུ་བཙན་ཆོས་སྐྱོང་སྲུང་མ་གནས་བདག་གཞི་བདག་ག་ར་གནས་ཏེ་ཡོདཔ་ཨིན། ཏེ་འདི་ཚུ་ཡང་ཐུགས་མཉེས་དགོ་ཟེར། ང་བཅས་ར་མི་སེར་གྱིས་བསོད་ནམས་བསག་དགོ་ཟེར། ཨ་ནི་འབདཝ་ད་འདི་ཚུ་ལུ་གསོལ་ཁ་དང་འདི་ཚུ་གི་དོན་ལས་སྐུ་རིམ་ཏེ་ང་བཅས་ར་གི་དུས་མཆོད་འབུམ་སྡེ་འདི་ཚུ་ཏེ་འབད་དགོ་མི་འདི་ལུ་ཏེ་ད་ཨ་རྟག་བཟུམ་སྦེ་ར་ཏེ་ང་བཅས་ར་གིས་འབད་དགོ་ཟེར། དེ་འབདཝ་ད་མི་ང་བཅས་ར་གནམ་མེད་ས་མེད་འཛོམས་ཏེ་སྦེ་ཏེ་ཁྲོམ་སྦོམ་འཛོམས་ཏེ་སྦེ་དགའ་སྟོན་བཟུམ་སྦེ་ལྟདམོ་བཟུམ་སྦེ་སྤྲོ་བ་ཏེ་འཕེལ་ནི་བཟུམ་སྦེ་འབད་བ་ཅིན་ཏེ་འདི་ཚུ་གི་དུས་ཚོད་མེན་པས་ཟེར་ཞུ་ནི། ད་རེས་ང་བཅས་ར་གནམ་མེད་ས་མེད་ཀྱི་ཏེ་ཉེན་ཁ་ཨ་ནི་གུ་ཏེ་སྡོད་པའི་གི་སྐབས་ལུ་འབྲུག་མི་རེ་རེ་གིས་ཏེ་ཆོས་སྡེ་རེ་རེ་གི་ཁ་ཐུག་ལས་འབད་དེ་འབད་རུང་ཐུགས་རིག་ཏེ་བསྒྲིམས་ཏེ་སྦེ་ར་ཏེ་མི་འདི་དཔུང་འཛོམས་འདི་རྩ་དང་སྤུ་ལས་འབད་ནི་མེདཔ་ཅིག་ལགས། ད་ང་བཅས་མི་འཛོམས་མི་སྐབས་ལུ་ར་ཏེ་ཨ་ནི་ཏེ་ནད་དང་འདི་ཚུ་འཕེལ་འགྱོ་ནི་གི་ཉེན་ཁ་འདུག་པ་ལགས། ད་ཨ་ནི་འབདཝ་ད་ཏེ་ང་བཅས་ར་ད་དཔེར་ན་ད་ལྟོ་ནཱ་ཀྲིག་ཀྲི་མེད། ཏེ་ད་ང་བཅས་ར་གཞུང་ལྟེ་བ་གཞུང་གྲྭ་ཚང་གི་ཁ་ཐུག་ལས་གནམ་མེད་ས་མེད་ལམ་ལུགས་སྒྲིང་སྒྲི་སྦེ་ར་བཟོ་གནང་འདུག་ལགས། ད་ཧེ་མ་འབད་བ་ཅིན་ལྷ་མོའི་གི་སྒྲུབ་ཆེན་ནང་ལུ་ཏེ་ང་བཅས་ར་ཆ་ཁྱབ་ཕར་ཕྱག་འཚལ་སྙན་དར་ཕུལ་འབད་ནི་ཡོད་པ་ལགས། གསོལ་ཇ་དྲང་ནི་ཨ་ནི་འདི་ཚུ་འདི་ཚུ་ག་ར་ཏེ་ད་དམ་དམ་སྦེ་ཨ་ནི་མེདཔ་སྦེ་ཧེ་མ་ལས་ར་ཕ་མའི་སྐབས་ལས་ར་ཏེ་རིམ་པ་བཞིན་དུ་སྦེ་དྲང་འོང་དོ་ཡོད་མི་འདི་ཚུ་ཏེ་མི་ཡང་ཏེ་རེ་རེ་གཉིས་རེ་ཅིག་མ་གཏོགས་མིན་འདུག་ལགས། ཏེ་ཨ་ནི་བཟུམ་སྦེ་ཏེ་ད་ཕར་ཧེ་མ་ནང་འཆམ་གྱི་ལྟདམོ་ཡོད། ཏེ་འདི་ཚུ་ཡང་མེདཔ་སྦེ་ཨིན་པས་ལགས། མི་མང་ལུ། དེ་འབདཝ་ད་ནང་འཆམ་མི་དགའ་ཟེར་བ་ཅིན་མེན་པས་ལགས། ནང་འཆམ་འདི་ཨ་རྟག་ལུ་འབད་ནི་བཟུམ་ཅིག། ཏེ་མི་འདི་འཛོམས་ནི་མེདཔ་ཅིག། ཏེ་ཕར་ད་ང་བཅས་ར་རྒྱལ་ཁབ་ནང་ལུ་ག་ཏེ་ར་འབད་དེ་འབད་རུང་ཆོས་སྡེ་ནང་ལས་ཕར་འབད་དེ་འབད་རུང་ཏེ་དཀོན་མཆོག་ལུ་གསོལཝ་བཏབ་ནི་འདི་ཨ་རྟག་བཞིན་དུ་སྦེ་རིམ་གྲོ་བཏབ་ནི་ཡོདཔ་ཅིག། དེ་འབདཝ་ད་མི་འདི་འཛོམས་ནི་མེདཔ་སྦེ། མི་འདི་འཛོམས་ནི་མེད་ཟེརཝ་ད་ཕྱི་ཁ་གི་མི་འདི་ནང་ན་ལུ་འཛོམས་ནི་མེདཔ་སྦེ། རོགས་ནང་ན་གི་ཏེ་དགེ་སློང་ཏེ་སྒོམ་ཆེན་ཨ་ནེམ་འདི་ཚུ་གིས་འདི་ཏེ་ཁོང་ར་གི་ལྷ་ཁང་ནང་འབད་དེ་འབད་རུང་ཁོང་ར་གི་དགོན་སྡེ་ནང་འབད་དེ་འབད་རུང་ཨ་རྟག་བཟུམ་སྦེ་འབད་ནི་ཡོདཔ་ཅིག་ཟེར་ ཨ་ནི་སྦེ་མཐའ་གཅིག་ཏུ་ཡོད་ཟེར་ཞུ་ནི་ལགས། ལགས། ད་མི་རྗེ་ད་མ་པ་སྤྱིར་བཏང་གི་ད་མ་པ་མ་བཏུབ་བཏུབ་སྦེ་ར་མི་མང་ལུ་ཞུ་གནང་སྟེ་གསུང་གནང་ཡི། ད་ཅི་ད་ང་བཅས་ཀྱི་རྒྱལ་ས་ལྟེ་བ་ལས་སྦེ་ར་ཏེ་ད་ལྟོ་མི་རྗེ་གིས་མི་མང་ལུ་ཞུ་དོ་བཟུམ་སྦེ་ར་ད་ལྷ་མོའི་སྒྲུབ་མཆོད་ལས་འགོ་བཙུགས་ཏེ་གིས་འབདཝ་ད་ལུ་ད་དུས་ཅི་རྒྱལ་ས་ལྟེ་བ་གི་ཏེ་ལོ་ལྟར་ཚེས་བཅུ་འདི་ཡང་ག་དེ་སྦེ་འོང་ག་ཟེར་ཏེ་ད་འདི་ནང་ལུ་ད་ང་བཅས་ཀྱི་རྒྱལ་གཞུང་འཆམ་དང་སྡེ་ཁག་ནང་ལུ་ཏེ་དྲི་བ་རེ་བཀོད་སྦེ་འབདཝ་ད་ལུ་ད་དུས་ཅི་གི་འདི་ཏེ་ཁོང་ར་གིས་ཏེ་འདི་ནང་ལུ་བཀའ་རྒྱ་འདི་དང་འདི་ཚུ་རྐྱབ་མ་འོང་། ཨ་ནི་འབད་ནི་འདི་གིས་སྦྱང་བ་ཟེར་ག་ནི་མེད་ཟེར་བའི་གི་ལོ་རྒྱུས་འདུག། དེ་ལས་སྤྱིར་བཏང་མི་སེར་གྱིས་འབད་བ་ཅིན་ཏེ་རྫོང་ཁག་ཁལ་གཅིག་གི་མི་མང་ཤོས་ཅིག་རྒྱལ་ས་ལྟེ་བ་ལུ་འཛོམས་འབདཝ་ད་ལུ་ཁོང་གི་ཁ་ཐུག་ལས་འབད་བ་ཅིན་དེ་ནང་ཧིང་སངས་ས་ཅིག་མིན་འདུག། ད་ག་དེ་སྦེ་འོང་ག་ཡང་དངོས་མཐོང་ཅིག་སྦེ་རྒྱང་བསྒྲགས་ཀྱི་ཁ་ཐུག་ལས་དངོས་མཐོང་ཅིག་སྦེ་བསྟན་ཏེ་གིས་སྦེ་དུས་ཅི་ཡོདཔ་འོང་ནི་མས་ག་ཟེར་ཏེ་དེ་དོགས་པ་ལེ་ཤ་འདུག། ཏེ་དེ་དང་པ་ར་རྒྱལ་ས་ལྟེ་བ་གི་ལོ་ལྟར་ཚེས་བཅུ་འདི་ག་དེ་སྦེ་ལགས། ལགས། ད་ཐིམ་ཕུག་གི་ད་ང་བཅས་ར་ལོ་ལྟར་གྱི་ཚེས་བཅུ་འདི་ད་ཚེས་བཅུ་ཟེར་བའི་སྒང་ལས་སྤང་ནང་བཏོན་དགོ་པས་ལགས། རྟེན་འབྲེལ་ཐང་ནང་བཏོན་དགོ་པས་ལགས། མི་ལེ་ཤ་འཛོམས་ཐོན་ནི་མས་ལགས། ད་ཨ་ནི་འབདཝ་ད་ཏེ་འདི་ཚུ་འདི་མེདཔ་སྦེ་ར་ག་ཅི་ཟེར་བ་ཅིན་ཚེས་བཅུ་བཏོན་ད་པ་ཅིན་མི་འོང་ར་འོང་ནི་མས་པ་ལགས། ད་ཨ་ནི་འབདཝ་ད་ཏེ་དུས་ཅི་ཨ་ནི་མེདཔ་སྦེ་དེ་འབདཝ་ད་འདི་ཚེས་བཅུ་གི་གསུང་ཆོས་འདི་ནང་ན་ལུ་གནང་ནི་འདི་ཏེ་ཨ་རྟག་བཟུམ་སྦེ་ར་ཏེ་རོགས་འཕགས་པའི་དགེ་འདུན་གྲྭ་ཚང་གིས་གནང་ནི་མས་པ་ལགས། ཏེ་ཕྱི་གི་ཨ་ནི་ད་ནང་ན་ལུ་སྒྲུབ་སྟེ་ཡོད་མི་འདི་ཕྱི་སྤྲོས་པ་ངོ་མ་ཏེ་སྤྲུལ་པ་སྦེ་སྦེ་ཏེ་ཕྱི་སྟོན་ནི་འདི་ཏེ་ཨ་ཙི་ཅིག་ཏེ་འཛེམ་དགོ་པས་ཟེར་དོ་ཅིག། ཨ་ནི་འབད་ནི་འདི་གིས་ཏེ་འདི་ཚུ་མེད་ཟེར་ཞུ་ནི་ལགས། དེ་འབདཝ་ད་ཏེ་ད་ང་བཅས་ར་གི་དགེ་སློང་གི་ནང་ན་གི་འཆམ་འདི་ཏེ་ད་སྨོན་ལམ་བཏབ་ནི་གི་ཅིག་ཨིན་མས་པ་ལགས། ཏེ་ལྷ་མོ་གི་སྒྲུབ་ཆེན་ཨིན་མས་དོ་ཅིག་ལགས། ཏེ་ཨ་ནི་འབདཝ་ད་ཡང་ཅིན་འབདན་ཏེ་འདི་ཚུ་གསུང་གྲོས་ག་དེ་སྦེ་ད་ལྟོ་འཕགས་པའི་དགེ་འདུན་ནང་ལུ་གསུང་གྲོས་ག་དེ་སྦེ་གནང་དོ་ག་མ་ཤེས། ཏེ་ད་རིས་ང་ར་གིས་ཏེ་གོ་དོ་བཟུམ་ཅིག་འབད་བ་ཅིན་འདི་ད་འདི་ཨ་རྟག་བཟུམ་སྦེ་ར་གནང་ནི། དེ་འབདཝ་ད་མི་འདི་འཛོམས་ནི་མེད། ཏེ་འདི་དངོས་མཐོང་སྦེ་ཏེ་ང་བཅས་ར་གིས་ད་འཕྲུལ་གྱིས་སྦེ་དངོས་མཐོང་སྦེ་སྟོན་ནི་ཡོདཔ་ཅིག་ཏེ་མི་ཚུ་ག་ར་སྨོན་ལམ་བཏབ་ནི་ཡོདཔ་ཅིག་ཨ་ནི་བཟུམ་གྱི་ཡང་གསུང་གྲོས་ཅིག་གནང་མི་གི་ལོ་རྒྱུས་ཅིག་གོ་ཡི་ལགས། ལགས། ཨ་ནི་སྦེ་ལགས། ལགས། འབདཝ་ད་ཅིག་མི་རྗེ་ད་འཕྲོ་མཐུད་དེ་ཅིག་ཞུ་འབདཝ་ད་ལུ་ད་སྤྱིར་བཏང་མི་སེར་གྱི་ད་རྣམ་རྟོག་ཅིག་འོང་ནི་མས་ལགས། ཏེ་རྣམ་རྟོག་དང་དོགས་པ་བཟུམ་ཅིག་མས། ད་མ་གཞི་གིས་ད་ནང་འཆམ་ཟེར་ཏེ་ང་བཅས་གཞུང་གྲྭ་ཚང་འཕགས་པའི་དགེ་འདུན་གྱི་ཁ་ཐུག་ལས་ནང་འཆམ་འདི་ཚུ་འདི་ཏེ་ཐུན་མིན་དང་ཅིག་དེ་སྦེ་ག་དེ་སྦེ་ཏེ་གནང་ད་རུང་མ་བཏུབ་ཅིག་མིན་འདུག་ཟེར། ཏེ་འདི་དང་གཅིག་ཁར་ལུ་ལོ་ལྟར་བཞིན་དུ་སྣང་ས་རེ་མི་འབད་འཆམ་འདི་ཚུ་མ་རྐྱབ་པ་ཅིན་འདི་གིས་ཁྱད་ཅིག་མེད་ག་ཟེར་གནོད་པ་ལྟ་མ་འདི་དང་བསྟུན་པའི་གི་གནོད་པ་ཅིག་མི་འབྱུང་ག་ཟེར་མི་དེ་ཚུ་མི་དོགས་པ་འདུག་པ་ལགས། འདི་འདི་ཁྱད་མེད་ག་ལགས། ད་འདི་ང་བཅས་ར་གི་འབད་འཆམ་དང་འདི་ཚུ་གི་ཨ་ཙི་རེ་འདི་ད་ཏེ་ཁོང་གིས་གསུང་དོ་བཟུམ་སྦེ་ཏེ་ང་བཅས་ར་ཏེ་མི་རྒན་རྒས་འདི་ཚུ་མི་འདི་ཚུ་འོང་སྟེ་ལྟདམོ་རེ་བལྟ་སྨོན་ལམ་རེ་བཏབ་འབད་མི་ཚུ་ལུ་འདི་འོང་ལགས། ཏེ་མང་ཤོས་ཀྱིས་དེ་སྦེ་མི་འོང་མས་པ་ལགས། ཕར་འོང་སྟེ་ལྟདམོ་འདི་བལྟ་དེ་ལས་ཏེ་ག་ནི་ཡང་སྤྲོ་བ་ཟེར་བ་ཅིག་མེད། ཨ་ནི་སྦེ་ཏེ་བ་ཡིན་སྦེ་སྦེ་ཏེ་གཟིགས་མི་ཅིག་མ་གཏོགས་མིན་འདུག་པ་ད་རེས་ནངས་པ། ད་ཨ་ནི་འབདཝ་ད་ཨ་ཙི་རེ་འདི་ཏེ་འདི་གི་གནོད་པ་འདི་འོང་། ཨིན་དེ་ར་འབད་དེ་འབད་རུང་ཏེ་ང་བཅས་གལ་ཆེ་དགོ་གདམ་དགོ་པ་ལགས། ད་རེས་རྒྱལ་ཁབ་ནང་ལུ་ནད་གཞི་འདི་ཐོནམ་འདྲཝ་ཅིག་འབད་བ་ཅིན་ལྟ་མ་མི་གཉིས་གསུམ་ཅིག་འཛོམས་ཏེ་སྦེ་ང་བཅས་ར་ཚེས་བཅུ་གི་ནང་ལུ་སྟོན་པས་ཟེར་སྟོན་སྦེ་སྦེ་ཏེ་ནད་འདི་སྤེལ་ཏེ་སྦེ་འགྱོཝ་འདྲཝ་ཅིག་འབད་བ་ཅིན་ཏེ་འདི་གནམ་མེད་ས་མེད་ཉེན་ཁ་འདུག་པ་ལགས། ཨ་ནི་འབད་ནི་གི་དོན་གྱིས་ཏེ་ང་བཅས་ཏེ་གདམ་ཁ་འདི་ཏེ་ད་རེས་ང་བཅས་ཐབས་ཤེས་བཏོན་ཏེ་སྦེ་ཏེ་ཚེས་བཅུ་ཡང་ཏེ་ནང་ན་ལུ་གསུང་གྲོས་གནང་ནི་ཡོདཔ་ཅིག་གསུང་ཆོས་གནང་ནི་ཡོདཔ་ཅིག་ཏེ་མི་ཚུ་གིས་རང་རང་སོ་སོ་གི་ཁྱིམ་ནང་ལུ་སྦེ་སྦེ་ཏེ་སྨོན་ལམ་རེ་བཏབ་སྦེ་སྦེ་ཏེ་ཨ་ནི་བཟུམ་འབད་བ་ཅིན་ཟེར་ཏེ་ཨ་ནི་སྦེ་ཨིན་པས་ལགས། ད་ཅི་གི་ལགས། ད་ཅི་ད་རུང་མང་ཤོས་ཅིག་ཏེ་རྒེད་འོག་དང་སྤྱི་འོག་འདི་ཚུ་གི་དོགས་པ་ཨིན་མས་ཞུ་ནི་ལགས། ད་ཅི་ད་མ་པ་རྒྱལ་ས་ལྟེ་བ་ལུ་རྩིས་ཏེ་གིས་སྦེ་ད་ང་བཅས་ཁྲོམ་ཚོགས་དང་རྫོང་ཁག་ཚུ་ནང་ལུ་སྦེ་འབད་བ་ཅིན་ཏེ་ད་ཉེན་ཁ་ར་ཉེན་ཁ་འདི་སྦོམ་སྦེ་ར་ཡོདཔ་འདི་ག་ར་གིས་མཁྱེན་མས་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ག་ཏེ་གུ་ཏེ་གི་མི་འདི་ཚུ་དཔུང་འཛོམས་སྦེ་འབདཝ་ད་ལུ་ཏེ་འདི་གི་གནོད་པ་འོང་ནི་མས། ཏེ་ད་རེས་གཞུང་གིས་ཏེ་ཐག་བཅད་མི་འདི་ལུ་ཏེ་མ་བཏུབ་མེདཔ་བཟུམ་མས། ཏེ་ད་ཁོང་རྒེད་འོག་དང་སྤྱི་འོག་ནང་ལུ་འབད་བ་ཅིན་ཏེ་ལྟ་མ་ནཱ་བུ་འདི་ཁར་ལུ་སྡོད་མི་ཙང་ཙང་སྦེ་ཏེ་བཞུགས་མི་ཙང་ཙང་སྦེ་འབདཝ་ད་ལུ་ད་རྒེད་འོག་སྤྱི་འོག་ནང་ལུ་ཏེ་མི་དག་ཅིག་སྦེ་ད་རུང་འཛོམས་ཏེ་གིས་སྦེ་སྐུ་འཆམ་མཇལ་འོང་སྟེ་འབད་རུང་མ་བཏུབ་བཟུམ་ཅིག་སྦེ་གི་ཏེ་དོགས་པ་ཅིག་མས། འདི་མ་བཏུབ་སྦེ་ར་ཨིན་ན་ལགས། ཨིན་ལགས། ད་འདི་ང་བཅས་ར་མི་སེར་ག་ར་གིས་ཏེ་ཧ་གོ་དགོ་ཟེར་ཞུ་ནི་ལགས། ཏེ་བླམ་ཆོསཔ་ཚུ་གིས་འདི་ག་དེམ་ཅིག་ཡང་ཏེ་མཁྱེན་ཟེར་ཞུ་ནི་ལགས། ང་བཅས་ར་འབྲུག་པའི་གི་མནོ་ལུགས་དང་ང་བཅས་ར་འབྲུག་པའི་གི་ཏེ་ལམ་ལུགས་སྲོལ་དང་ཆོས་ཀྱི་ཁ་ཐུག་ལས་འབད་བ་ཅིན་ང་བཅས་ར་མི་འདི་ལས་དབང་གིས་གྲུབ་གྲུབ་ཅིག་མས་པ་ལགས། ང་བཅས་ལས་དང་སྨོན་ལམ་གྱིས་སྦེ་གྲུབ་གྲུབ་པའི་གི་ནཱ་གི་ཁམས་དང་དབང་སོ་སོ་ར་ངེ་གི་ཁམས་དང་དབང་སོ་སོ་ར་ང་བཅས་ལས་ཀྱི་སོ་སོ་སྦེ་ར་སྡོད་འོང་པ་ལགས། ཏེ་ཨ་ནི་འབདཝ་ད་དཔེ་ཅིག་ཞུ་བ་ཅིན་ང་བཅས་ར་མི་འདི་ཨ་ནི་སྦེ་ཕྱདཔ་ཅིག་ཕྱད་ཕྱད་པའི་སྒང་ལས་ར་སེམས་དགའ་ཧིང་ཏོག་ཏོ་འོང་ནི་ཡོད་པ་ལགས། ཕྱད་དགའ་བའི་སྒང་ལས་ར་ཏེ་མི་ཤི་མེད་པར་དེ་ལས་ཕར་ཙིགཔ་ཟ་དགོ་མནོ་སོ་སོ་ཅིག། ཕྱད་དེ་ཕྱདཔ་ཅིག་ཏེ་རིག་པ་དང་ཨ་ནི་ཚུ་ཡང་འགྲིབ་སྟེ་སྦེ་འོང་ནི་ཅིག། ཕྱད་དེ་འོང་མི་སྒང་ལས་རིག་པ་ཡང་ཁམས་དྭངས་ཏོག་ཏོ་ཅིག། ཨ་ནི་ག་ཅི་སྨོ་ཟེར་བ་ཅིན་མི་རེ་རེ་གི་ཁམས་དང་དབང་འདི་ཚུ་སོ་སོ་སོ་འབདཝ་ལས་བརྟེན་ཏེ་སྦེ་ང་བཅས་ར་ཆོས་ཕྱོགས་ཀྱི་ཁ་ཐུག་ལས་འབད་དེ་འབད་རུང་ཏེ་འཇིག་རྟེན་གྱི་ལུགས་ལས་འབད་དེ་འབད་རུང་མི་ལེ་ཤ་འཛོམས་འདྲཝ་ཅིག་འབད་བ་ཅིན་འདི་དང་བསྟུན་མི་གི་ཨ་ནི་ནད་ཐོབ་ནི་གི་ཉེན་ཁ། འདི་དང་བསྟུན་མི་གི་རང་ལུ་གདོན་ ནད་ཟེར་མི་འདི་ཚུ་ཡོད་མེན་ན་ལགས། ཨ་ནི་ཐོབ་ནི་གི་ཉེན་ཁ་ཡོད་པ་ལགས། ཨ་ནི་འབད་ནི་འདི་གིས་ང་བཅས་ར་གི་ཏེ་བླམ་ཆོསཔ་འདི་ཚུ་གིས་སྐུ་མཚམས་ནང་ལུ་ཏེ་ད་ངག་བཅད་སྦེ་བཞུགས་པས་ཟེར། ད་མི་མ་ཕྱད་པར་སྦེ་བཞུགས་པས་ཟེར་མི་ཚུ་ག་ར་ཨ་ནི་འཛེམ་ནི་གི་དོན་ལས་ཨིན་ལགས། ད་རེས་གོ་སྐབས་སྦོམ་ཨིན་མས་ལགས་ལེགས་ཤོམ། ཏེ་ཚན་རིག་གི་ཁ་ཐུག་ལས་འབད་རུང་འབད་རུང་ཏེ་མི་ལེ་ཤ་འཛོམས་པའི་སྒང་ལས་ནད་སྤེལ་ནི་ཅིག་འདུག། ང་བཅས་ར་གི་ཁ་ཐུག་ལས་འབད་རུང་ཏེ་ཨ་ནི་བཟུམ་གྱི་ནད་སྤེལ་ནི་གི་ཉེན་ཁ་འདུག་པ་ལགས། ཏེ་ཨ་ནི་ཉེན་ཁ་འདི་ཚུ་ཨ་ཙི་ཅིག་འཛེམ་སྟེ་སྦེ་ར་མཛད་ད་པ་ཅིན་འདི་ར་ཕན་ཐོགས་ཟེར། ད་རེས་ལྟ་བུ་ན་བུ་མི་དགོཔ་འོང་ཟེར། ཡུདཔ་ཐེངས་ཅིག་གིས་ཏེ་ད་ལྟོ་སྤྲོ་བ་གི་དོན་ལས་ཡུདཔ་ཐེངས་ཅིག་གིས་ད་ལྟོ་གི་དོན་ལས་ང་བཅས་ར་ཧེ་མ་བཟུམ་སྦེ་ར་འཛོམས་ཏེ་སྦེ་ཨ་ནི་སྦེ་འབད་དགོ་ཟེར་བ་ཅིན་ཏེ་ལྟ་མ་ཉེན་ཁ་འདི་སླབ་མི་ཤེས་པས་ཟེར། ཏེ་ཨ་ནི་འབད་ནི་གིས་ག་རའི་ཁ་ཐུག་ལས་ཏེ་ད་ཐུགས་ཀྱི་བཟོད་པ་བཞེས་རྒྱབ་སྐྱོར་རེ་ཏེ་ད་གནང་དགོཔ་འདི་གནམ་མེད་ས་མེད་གལ་ཆེ་ཏོག་ཏོ་ཨིན་མས། ད་རེས་ང་བཅས་ར་ཏེ་མི་དབང་མངའ་བདག་རིན་པོ་ཆེ་གིས་གཙོས་ཏེ་གཞུང་དེ་ལས་བདེ་སྲུང་དེ་ལས་བསྟན་སྲུང་དྲག་ཁག་གི་དམག་དེ་ལས་གཞུང་གི་ཁ་ཐུག་ལས་ཟད་འགྲོ་གནམ་མེད་ས་མེད་བཏང་། ཏེ་ཨ་ནི་བཟུམ་གྱི་ཐུགས་ཀྱི་ཚ་གྱང་བཞེས་འབདཝ་ད་ང་བཅས་ར་སྤྲོ་བ་འབད་དེ་སྦེ་ཏེ་ད་ཨ་ནི་དགའ་སྟོན་བཟུམ་ཅིག་བརྩི་ནི་འདི་ཨ་ཙི་ཅིག་འཛེམ་དགོཔ་བཟུམ་ཅིག་མཐོངམ་མས་ལགས་ད་རེས། ལགས། ཨ་ནི་ཉེན་ཁ་འདི་ཏེ་ག་ར་གིས་ཏེ་ད་ཐུགས་ཁ་ལུ་བསྣམས་སྦེ་སྦེ་ཏེ་མཛད་དགོཔ་འདི་ཁག་ཆེ་ཏོག་ཏོ་མཇལཝ་མས་ཟེར་ཞུ་ནི་ལགས། ལགས། ད་ཅི་ད་རུང་ར་འཕྲོ་མཐུད་དེ་ཞུ་བ་ཅིན་ལགས། ད་ཅི་ཁག་ཆེ་ཤོས་ཅིག་འདི་ལགས། ད་གཞན་མི་གི་ཏེ་རྫོང་ཁག་དང་ཏེ་རོགས་གཞན་མི་གི་ཏེ་འོས་འབབ་དང་ལྕོགས་གྲུབ་ཡོད་པའི་གི་ཏེ་རྒེད་འོག་ཚུ་ནང་ལུ་ཏེ་ལ་ལུ་ཅིག་ནང་ལུ་ཏེ་རོགས་ལྷ་ཁང་ཡང་སྦོམ་དེ་ནང་ལུ་ཀུན་ར་ཡང་སྦོམ་སྦེ་ཡོདཔ་འོང་ཟེར་མས་པ་ལགས། ད་གཞན་མི་གི་ལྷ་ཁང་འདི་ཆུང་ཀུ་ཅིག་འབད་སྦེ་ད་སྐུ་འཆམ་ལྷ་ཁང་ནང་ན་ལུ་གནང་ནི་ཟེར་མ་བཏུབ་པས། ཏེ་མ་གནང་རུང་མ་བཏུབ་པས། ད་ཨ་ནི་འབདཝ་ད་ལུ་ད་རུང་དགེ་སློང་སྒོམ་ཆེན་འདི་ཚུ་ཁོ་ར་གི་ནང་འཁོད་ནང་ལུ་སྦེ་ད་ཅི་གོང་ལུ་མི་རྗེ་གིས་མི་མང་ལུ་ཞུ་དོ་བཟུམ་སྦེ་འབདཝ་ད་ལུ་ད་ཁོང་ར་ནང་དུ་སྦེ་དེ་འབདཝ་ད་ལུ་གནང་ནི་འདི་དོ་ཤལ་ནང་ལུ་གནང་ད་པ་ཁྱད་མེད་ག་ཟེར་ཨ་ནི་ཅིག་དོགས་པ་ཅིག་འདུག་ལགས། ད་མ་པ་ག་ཏེ་ར་གནང་སྟེ་འབད་རུང་ད་ཅི་ཞུ་དོ་བཟུམ་སྦེ་ར་ཨིན། རྩ་བ་ར་མི་དཔུང་འཛོམས་འདི་མེདཔ་ཅིག་ར་བཀའ་དྲིན་བསྐྱང་དགོ་ཟེར། ལགས། ད་གཅིག་གིས་འཛོམས་མི་ག་ལས་ད་ང་ཡང་འཛོམས་དགོ་ཟེར། གཅིག་འཛོམས་དེ་ལས་ཆ་མཉམ་འཛོམས་ཐོན་ནུག་ལགས། ཏེ་ཨ་ནི་འབད་ནི་གིས་འཆམ་འདི་གནང་སྟེ་ར་འབད་རུང་སྐུ་འཆམ་གནང་སྟེ་ར་འབད་དེ་འབད་རུང་ནང་ན་གི་གསུང་ཆོས་གནང་གསུང་ཆོས་ཀྱི་དེ་ལས་ཏེ་སྤྲུལ་པ་ཨིན་མས་པ། ཕྱི་ཁ་འདི་ད་ཕྱི་གླིངཔ་ནང་འབད་མེ་ནི་ཕེསི་ཊེ་ཤཱན་ཟེར་མི་སྨོ། ཨ་ནི་བཟུམ་སྦེ་ཏེ་ཕར་གར་འཆམ་འདི་ཏེ་ནང་ན་གི་འདི་ཏེ་གསུང་ཆོས་གནང་སྟེ་ར་ཏེ་འདི་ཕར་སྤྱན་འདྲེན་ཏེ་སྦེ་ཏེ་ངོ་མ་སྐུ་འཆམ་སྦེ་ཏེ་ཨ་ནི་སྟོན་ནི་འདི་ཁག་ཆེ། ཏེ་ཨིནམ་ད་མི་གིས་ཨ་ནི་འཛོམས་ཏེ་སྦེ་ལྟདམོ་ལྟ་བར་འོང་བའི་སྒང་ལས་མི་གཅིག་མ་ཚད་དེ་ལས་ལེ་ཤ་ལེ་ཤ་འོང་བའི་སྒང་ལས་ནད་འདི་རྩ་བ་ར་སྤེལ་འགྱོ་འོང་ཟེར། ཏེ་ཨ་ནི་ནད་འདི་སྤེལ་འགྱོ་བ་ཅིན་དེ་ལས་ཉེན་ཁ་འདུག་པ་ལགས། ཨ་ནི་གི་ཏེ་འབད་ནི་འདི་གིས་ཏེ་ང་བཅས་ར་གསོ་བའི་ཁ་ཐུག་ལས་འབད་དེ་འབད་རུང་ཆོས་ཕྱོགས་ཀྱི་ཁ་ཐུག་འབད་རུང་མི་དཔུང་འཛོམས་འབད་ནི་ཨ་ཙི་ཅིག་འཛེམ་དགོ་པས་ར་ཟེར་ད་རེས། ལགས། ཨ་ནི་ར་ཨིན་མས་པ་ལགས། ཨ་ནི་འབད་ནི་འདི་གིས་ཏེ་ད་ཨ་ནི་སྦེ་ཨིན། ཏེ་ཕར་རང་སོ་སོ་གི་དགོན་སྡེ་ལྷ་ཁང་ནང་ཏེ་འབད་དེ་འབད་རུང་ཏེ་ཨ་ནི་གི་དོ་ཤལ་ནང་འབད་དེ་འབད་རུང་སྐུ་འཆམ་འདི་གནང་ནི་ལགས། དེ་འབདཝ་ད་མི་འདི་ཏེ་འཛོམས་ནི་མེདཔ་ཅིག། ད་མི་དཔུང་འཛོམས་ཡར་སོང་པ་ཅིན་དེ་ལས་ནི་ནད་ཀྱི་ཉེན་ཁ་འདུག་པ་ལགས། ཨ་ནི་འབད་ནི་འདི་གིས་ཏེ་ནད་འདི་མེདཔ་ཅིག། དཀོན་མཆོག་ལུ་གསོལཝ་བཏབ་ནི་འདི་ཡོདཔ་ཅིག། ང་བཅས་ར་མནོ་བསམ་ཨ་ནི་སྦེ་ར་བཏང་དགོ་པ་ལགས། ལགས། ལགས། མི་རྗེ་ད་ཅི་ད་དུས་ཚོད་ད་མ་ཕྱིན་མ་ཤེས་མ་ཧ་ཟེར་ཏེ་ད་དུས་ཚོད་ཨ་ནེམ་ཅིག་ཁར་འབདཝ་ད་ལུ་གཞུང་གི་ཁ་ཐུག་འབད་རུང་ད་ཏེ་དམིགས་བསལ་དུ་ཏེ་ནང་སྲིད་སྲིད་འཛིན་ལྷན་ཁག་གི་ཁ་ཐུག་ལས་འབད་རུང་དེ་ཚུ་གཞུང་འབྲེལ་གྱི་བཀའ་རྒྱ་ཅིག་ད་རྫོང་ཁག་20་ད་རྫོང་ཁག་ལས་བརྒྱུད་དེ་གིས་སྦེ་རྒེད་འོག་ཚུ་ནང་ལུ་ད་ག་དེ་སྦེ་གནང་སྟེ་ཡོད་ག་ཟེར། ད་རུང་ར་བཀའ་རྒྱ་དང་འཁྲིལ་ཏེ་གིས་སྦེ་འབདཝ་ད་ལུ་ད་རུང་རང་སོ་གི་རྫོང་ཁག་ནང་ལྷོདཔ་ད་ལུ་རང་སོ་སོ་གི་ད་རུང་ད་ལམ་ལུགས་སོ་སོ་ཅིག་བརྩམས་ཏེ་སྐད་ཆ་སོ་སོ་ཅིག་གནང་འབདཝ་ད་ལུ་ད་མང་ཤོས་ཅིག་མགུ་འཐོམ་ནི་བཟུམ་ཅིག་སྦེ་ཏེ་གནས་སྟངས་འདི་ལེ་ཤ་ཅིག་ར་བྱུང་ནི་བྱུང་ཡང་བྱུང་མས་ལགས། ད་རེས་ཀྱི་ནད་ཡམས་ལས་བརྟེན་ཏེ་གིས་སྦེ་འབདཝ་ད་ལུ་ད་ཨ་ནི་ཚུ་ད་ཤོ་ཉམས་སྦེ་ད་ག་དེ་སྦེ་གནང་ཡི་ག་ཟེར་ནི། ད་འདི་ཚུ་མ་པ་ཏེ་ཧེ་མ་ཡང་ང་བཅས་ཀྱིས་ད་ཧེ་མ་ཧེ་མ་བཏང་ཡི་ལགས་ཡི་གུ། ཏེ་ལོག་ཤུལ་ལས་འདི་མ་བཏང་སྟེ་ག་ཅི་ཟེར་བ་ཅིན་ད་འདི་ནང་པ་འཕྲུལ་ཆས་གནམ་མེད་ས་མེད་ཏེ་ཡོད་པའི་ནི་འདི་གིས་ཏེ་ང་བཅས་ས་གནས་ཀྱི་ཏེ་རྒེད་འོག་ཏེ་205གི་སྡེ་ཚན་ཅིག་ཡོད་ལགས། དེ་ལས་ང་བཅས་ར་ཁྲི་འཛིན་20ཡོད་ལགས། ཨ་ནི་གི་སྡེ་ཚན་ཡོད་ལགས། ལགས། རྫོང་བདག་20ཡོད་ལགས། ཨ་ནི་གི་སྡེ་ཚན་ཡོད་ལགས། རྫོང་རབ་དང་དེ་ལས་དྲུང་པ་འདི་ཚུ་གི་སྡེ་ཚན་སོ་སོ་སོ་ཡོད་ལགས། ཏེ་ཨ་ནི་འབདཝ་ད་ཨ་ནི་སྡེ་ཚན་ནང་ལུ་ང་བཅས་ཀྱིས་གསལ་བཤད་ཏེ་དོགས་པ་ཚུ་ཕུལ་སེལ་ཏེ་ར་ཡོད་ཡོད་ཟེར་ཞུ་ནི་ལགས། ལགས། ཏེ་གཅིག་འདི་ང་བཅས་ར་གི་ཏེ་ནཱ་གྲྭ་ཚང་ལྟེ་བ་ཏེ་གཞུང་ལྟེ་བ་ལུ་ག་དེ་སྦེ་མཛད་དོ་ག། ཏེ་ཨ་ནི་དང་འཁྲིལ་ཏེ་སྦེ་ར་ད་ག་ར་ཨ་ནི་སྦེ་མཛད་གནང་པ་ཅིན་ཏེ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི། ཏེ་ད་རེས་ཨ་ནི་བཟུམ་གྱི་གོ་སྐབས་ཅིག་གནང་སྦེ་སྦེ་ལྷན་ཐབས་ད་གནམ་མེད་ས་མེད་བཀའ་དྲིན་ཆེ་ཡི་ལགས། ང་བཅས་ལུ་ཡང་གོ་སྐབས་ཨིན་མས་ཨ་ནི་སྦེ། ཏེ་མ་མཁྱེན་པ་རེ་བཞུགས་ཏེ་ཡོད་པ་ཅིན་ཏེ་ད་རེས་ཏེ་ནཱ་གཟིགས་གནང་མི་འདི་ཚུ་གིས་གཞན་ཁ་ལུ་ཡང་ཨ་ནི་སྦེ་ཏེ་གཞན་ལུ་ཡང་ཨ་ནི་སྦེ་གསུང་གནང་བའི་གི་རེ་བ་ཡོད་ཡོད་ཟེར་ཞུ་ནི་ལགས། ལགས། ད་ མ་པ་མི་གཅིག་གིས་ག་དེམ་ཅིག་མཁྱེན་ལགས། ད་འདི་ལོ་ཏེ་དུས་ཅི་སང་ཕོད་མེན་པར་ཏེ་དུས་ཚོད་ཨ་ནེམ་ཅིག་ཁར་འབད་འབདཝ་ད་ལུ་ཏེ་ལོ་གཅིག་གི་ཏེ་རང་གི་སོ་ནམ་གྱི་ལཱ་འདི་ཚུ་ཤུགས་བཏོན། ད་ཧ་ལམ་འབྲས་བུ་འདི་ཐོབ་རན། དེ་མཇུག་བསྡུ་བའི་སྒང་ལས་ཏེ་ག་ར་ཏེ་ལོ་ཐོག་རིམ་གྲོ་འབད་རུང་འདྲ་ལོ་ཕྱུགས་འབད་རུང་འདྲ་ག་ར་ས་ས་དེ་དེ་སྦེ་གནང་ནི་གི་དེ་སྦེ་སྒུག་སྟེ། ཏེ་དེ་ཡང་ཏེ་རང་གིས་ད་ཅི་མི་གཅིག་གིས་མི་མང་ལུ་གསུང་གནང་དོ་བཟུམ་སྦེ་ད་དཀོན་མཆོག་ལུ་གསོལཝ་མ་བཏབ་ཟེར་ཨིན་ན་ཟེར་བ་ཅིན་མེན་ཟེར། དེ་འབདཝ་ད་ལུ་ཏེ་མི་འཛོམས་འདུ་རུ་མ་འབད་ཟེརཝ་ད་ལུ་ད་རེས་བླམ་ཆོསཔ་འདི་ཞུ་དགོ་ནི་མས། ཏེ་ཨ་ནི་འབདཝ་ད་སྐད་ལ་ཡུལ་ལན་ཟེར་དགོ་ནི་མས། ཨ་ནི་འབདཝ་ད་ད་སྤྱིར་བཏང་མི་སེར་གྱི་དོན་ལུ་ཏེ་ད་འདི་ཚུ་རང་སོའི་ཁྱིམ་ནང་ལུ་ག་དེ་སྦེ་འབད་ཆོག་མ་ཆོག་ཨིན་ལགས། ད་ཨ་ནི་ཡང་ཁྱིམ་ནང་ཡང་དེ་སྦེ་ར་ཨིན་ལགས། ད་དཔེར་ན་རང་སོ་སོ་གི་ལོ་ལྟར་གྱི་ལོ་ཕྱུགས་ཡོད་ལགས། ཏེ་ཨ་ནི་མ་གནང་པ་ཅིན་འདི་མི་བཏུབ་ལགས། ཏེ་ག་ཅི་ཟེར་བ་ཅིན་གཡུས་ཁ་གི་ཏེ་ལྷ་ཀླུ་བཙན་ཆོས་སྐྱོང་སྲུང་མ་གནས་བདག་གཞི་བདག་ཚུ་ཐུགས་མཉེས་དགོ་པས་ལགས། ཏེ་ཨ་ནི་ལུ་གསོལཝ་བཏབ་ནི་འདི་བཀོ་བཞག་ནི་མི་འོང་ཟེར་ཞུ་ནི་ལགས། འདི་ཚུ་འདི་ཨ་རྟག་བཟུམ་སྦེ་འབད་དགོ་ཟེར། དེ་འབདཝ་ད་ཆོ་ག་གི་མགྱོནམ་ཨིན་ལོ་ཟེར། ཨ་ཕ་ལུ་ཆོ་ག་བཏངམ་མས་ཟེར། ད་འབདན་ང་བཅས་ར་ཚུ་ཆ་ཁྱབ་འགྱོ་དགོ་ཟེར། ཨ་ནི་བཟུམ་དཔུང་འཛོམས་འདི་མ་མཛད་པ་ཅིན་ཟེར། རོགས་རང་ས་གི་ཁྱིམ་ནང་ལུ་ཆོསཔ་འདི་ཏེ་ལྔ་ལྔ་དྲུག་དྲུག་བདུན་བདུན་བརྒྱད་བརྒྱད་རེ་ཞུ་སྦེ་སྦེ་ཨ་རྟག་འབད་སྲོལ་ཡོད་མི་འདི་ལུ་བཀག་རྩ་དང་སྤུ་ལས་མེད་ཟེར་ཞུ་ནི་ལགས། འདི་འདི་གནང་སྟེ་ར་ད་ནི་ཟེར། དེ་འབདཝ་ད་ང་བཅས་ར་མི་འཛོམས་ཚོགས་ཆང་འབད་ལོ། དེ་ལས་ཏེ་ཧ་ཧ་ཧུ་ཟེར་ཞབས་ཁྲ་འཐེན་ཨ་ནི་འབད་ནི་འདུག་པ། ད་ཨ་ནི་ཚུ་རྩ་དང་སྤུ་ལས་མ་འབད་ཟེར། ཞབས་ཁྲ་མེད་ལགས། རྡོ་རྗེ་མ་པ་ལས་ལགས། ཨ་ནི་ག་ཚུ་ཨ་ཙི་སྤྲོ་བ་གིས་མེན་ཟེར། དགའ་སྟོན་མེན་ཟེར། ཏེ་ད་རེས་ང་བཅས་ར་ཉེན་ཁ་ནང་ཡོད་པའི་སྐབས་ལུ་ཨིན། ཏེ་དཀོན་མཆོག་ལུ་གསོལཝ་བཏབ་ནི་གི་ཨིན། ཏེ་གནས་བརྟན་འབད་བ་ཅིན་འདི་ཏེ་ང་བཅས་ཆོས་ལྡན་གྱི་རྒྱལ་ཁབ་ནང་ལུ་དུས་ཅི་བ་ལྷག་སྟེ་སྦེ་དཀོན་མཆོག་ལུ་གསོལཝ་བཏབ་ནི་གི་དུས་ཚོད་ཅིག་ཏེ་མ་བྱུངམ་འོང་ཟེར་མནོཝ་མས་ལགས། ལགས། ཡེངས་འགྱོཝ་མས་པ་ལགས་ང་བཅས་ར་མི་ག་ར། ཏེ་ཨ་ནི་བཟུམ་གྱི་ནད་གཞི་ཅིག་ཐོན། ཨ་ནི་བཟུམ་གྱི་རིགཔ་སྒྲིམ་དགོ་པའི་ཅིག་ཐོན་འབདཝ་ད་རྐྱེན་ངན་གྲོགས་སུ་འཆར་བ་ཟེར། བར་ཆད་དངོས་གྲུབ་སུ་འགྱུར་བ་ཟེར། ཏེ་དུས་ཅི་ཏེ་གནམ་མེད་ས་མེད་ཀྱི་གོ་སྐབས་ཨིན་མས་ལགས། དྲན་པ་ཡང་གནམ་མེད་ས་མེད་ཀྱི་ཐེབས་ཐོབ་ཅི་ཟེར་ཞུ་ནི་ལགས། ལགས། ཏེ་ང་བཅས་ར་སོ་ནམ་གྱི་ལཱ་འབད་མི་ཚུ་ཡང་དྲན་པ་ཐོབ་གསརཔ་ཐོབ་ཐོབ། ཤེས་ཡོན་ནང་ལཱ་འབད་མི་ཚུ་ཡང་དྲན་པ་ཐོབ་ཐོབ། ང་བཅས་ར་ཆོས་ཕྱོགས་ཀྱི་ལཱ་འབད་མི་ཚུ་ཡང་དྲན་པ་གནམ་མེད་ས་མེད་ཐེབས་ཐོབ་ཐོབ་འོང་ཟེར་མནོཝ་མས་ལགས་ད་རེས། ལགས། ཨ་ནི་ནད་ཡམས་ལས་བརྟེན་ཏེ་སྦེ། ལགས། ཏེ་ཨ་ནི་འབདཝ་ད་ཨ་ནི་དྲན་པ་ཐོབ་མི་འདི་ཚུ་ཏེ་བཀོ་མ་ཤོར་བར་ཏེ་ལོག་ཤུལ་ལས་ང་བཅས་ར་ནད་ཡམས་འདི་དྲག་སྟེ་ར་འབད་དེ་འབད་རུང་ཨ་ནི་དང་འཁྲིལ་འཁྲིལ་བའི་གི་ལམ་སྟོན་ལོག་ནཱ་ལས་ཕར་ང་བཅས་ར་ག་དེ་སྦེ་འབད་དགོཔ་ཡོད་ག་ཨ་ནི་འདི་ཚུ་གྲ་སྒྲིག་རེ་འབད་འབད་འབད་ཏེ་འབད་ད་པ་ཅིན་ཏེ་རྒྱལ་ཁབ་གཞན་དང་མི་འདྲ་ཡ་ལགས། ང་བཅས་ར་རྒྱལ་ཁབ་ནང་ལུ་གནམ་མེད་ས་མེད་ཀྱི་ཏེ་ལེགས་ཤོམ་འབྱུང་ནི་གི་ཏེ་གོ་སྐབས་གནམ་མེད་ས་མེད་འདུག་ཟེར་ཞུ་ནི་ཨིན་ལགས། ལགས། ད་ཅི་ཨ་ནི་སྦེ་ལགས། ད་གཞུང་གི་ཁ་ཐུག་ལས་འབད་རུང་འདྲ་ད་ལྷན་ཁག་ག་གི་ཁ་ཐུག་ལས་འབད་རུང་ད་འདི་ཚུ་སྒྲིག་གཞི་ལམ་ལུགས་ཚུ་བཟོ་འབདཝ་ད་ལུ་ད་ག་དེ་སྦེ་ཐུགས་བཞེད་གནང་སྟེ་ཅིག་ཐུགས་བཞེད་གནང་སྟེ་གི་སྦེ་དེ་སྦེ་ཅིག་མཛད་གནང་དོ་ག་ཟེར་མི་ཅིག་ལགས། ད་ག་ཅི་སྦེ་སླབ་སྨོ་ཟེར་བ་ཅིན་ད་ང་བཅས་ར་གི་གཡུས་སྒོ་ཅིག་ཏེ་ད་ར་ཁྱིམ་ཚང་ཅིག་ནང་ལུ་ཏེ་སྟབས་མ་བདེཝ་གནམ་མེད་ས་མེད་མེདཔ་བཟུམ་སྦེ་གི་ཚོར་སྣང་ཟེར། ད་དཔེ་ལོགས་ཅིག་ཁ་ལས་ཁྲོམ་ཚུ་ཚུ་ད་ག་ཏེ་དཔེ་ད་མ་དགོ་པས། རྒྱལ་ས་ཐིམ་ཕུག་བལྟ་བ་ཅིན་ཚེས་བཅུ་མེདཔ་མ་ཁྲོམ་ཁར་འགྱོ་བལྟ་བ་ཅིན་ཨ་རྟག་ཧ་ལུགས་སྦེ་མི་འདི་ཚུ་ཧ་ར་ཧུར་ཟང་ཟིང་བཏང་ཡི་མས། ད་ཉེན་ཁ་འདི་ར་འདི་ཚུ་ནང་ཆེ། ང་བཅས་ནང་ཏེ་ད་ར་ཁྱིམ་ཚང་ཚུ་ནང་ལུ་ཏེ་ག་དེ་སྦེ་ཨིན་ན་ཟེར་མི་ཅིག་མས་ལགས། འདི་ཅིག་དོགས་སེལ་ཅིག་ལགས། ལགས། ད་ང་བཅས་ར་ག་ལས་བྱུང་ག་ཟེར་མི་འདི་མི་ཤེས་པས་པ་ལགས། ལགས། ཏེ་ང་བཅས་ར་ནཱ་ཐིམ་ཕུག་ནང་བཞུགས་མི་འདི་ཚུ་ཡང་ཏེ་ད་རྒྱང་མཐོང་གཟིགས་ཏེ་ར་བཞུགས་ཏེ་ཡོདཔ་འོང་། ཏེ་ད་རེས་ང་བཅས་ར་ཏེ་འགྲོ་འགྲུལ་བཀག་དམ་འདི་ཏེ་ད་འཐུ། དེ་ལས་ཨ་ཙི་ཅིག་སྒྲིག་སྟེ་ཡང་འབད་དེ་ར་འབད་དེ་འབད་རུང་ཉེན་ཁ་འདི་ཡང་མེན་ཟེར་ལོག་ལོག་ཅིག་ར་གསུངམ་མས་པ་ལགས། ང་བཅས་ར་གཞུང་གི་ཁ་ཐུག་ལས་ཉེན་ཁ་འདི་ཡང་རྩ་དང་སྤུ་ལས་མེན་ཟེར། ང་བཅས་ཀྱིས་ད་རེས་འགྲོ་འགྲུལ་བཀག་དམ་འདི་ཡང་སུ་ཅིག་འབད་འབདཝ་ཨིན་སྒྲིག་སྟེ་ཟེར། དེ་འབདཝ་ད་ཉེན་ཁ་འདི་ཡོད་དེ་ར་ཡོད་ཟེར། ཨ་ནི་འབད་ནི་གི་གསོ་བ་གི་ཁ་ཐུག་ལས་ཀྱི་ལམ་སྟོན་ཚུ་ཏེ་ང་བཅས་ར་ཏེ་ཞལ་ལུ་ཞལ་རས་གནང་ནི་དང་དེ་ལས་ང་བཅས་ར་མི་བཞུགས་པའི་གི་སྐབས་ལུ་ཡང་སྦོ་ལོགས་ཁར་མེན་པར་ཨ་ཙི་ཐག་རིང་ས་སྦེ་བཞུགས་དགོ་པའི་གི་ཏེ་ཨ་ནི་ཚུ་ཏེ་ཕྱག་ཏེ་བསིལ་དགོ་པའི་གི་ཁྲེ་ཁྲེ་ཁྲེ་སྦེ་ར་ཏེ་ཨ་ནི་ཚུ་ཏེ་ལམ་སྟོན་གནང་སྟེ་ར་ཡོད། ཨ་ནི་དང་འཁྲིལ་ཏེ་ར་མཛད་དགོ་ཟེར་ཞུ་ནི་ལགས། ལགས། ཏེ་ནད་འདི་ག་ཏེ་ལས་ཐོབ་ནི་ན་ག་དེ་སྦེ་འབྱུང་ནི་ད་འདི་ཏེ་མི་ཤེས་པས་པ། དེ་འབདཝ་ད་ད་རེས་ང་བཅས་ཚན་རིག་གི་ཁ་ཐུག་ལས་འབད་དེ་འབད་རུང་ཆོས་ཕྱོགས་ཀྱི་ཁ་ཐུག་ལས་འཇིག་རྟེན་གྱི་ཏེ་མནོ་ལུགས་ལས་ར་འབད་དེ་འབད་རུང་མི་ལེ་ཤ་འཛོམས་སོང་ན་ར་ཏེ་ཨ་ནི་ནད་འདི་ཉེན་ཁ་ཡོད་ཟེར་ཞུ་ནི་ལགས། ལགས། ཨ་ནི་འདི་ཨ་ཙི་ཅིག་ཏེ་འཛེམ་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་པས་ཟེར་ཞུ་ནི། ལགས། ད་ང་རའི་ཁ་ཐུག་ལས་ད་གནམ་མེད་ས་མེད་ཞུ་དགོ་མི་ལགས། ད་ཅི་ད་ལྟོ་གི་ད་ལུ་ཁག་ཆེ་ཤོས་ཅིག་འདི་ལགས། ད་ང་བཅས་ར་གི་ལྷ་ཁང་དགོན་སྡེ་མཇལ་བར་འགྱོ་ནི་ལུ་གནས་སྐོར་འགྱོ་ནི་ལུ་ད་ཨ་ནི་ཚུ་ཡང་ད་ད་རུང་ད་གཞུང་གི་ཁ་ཐུག་ལས་འབད་རུང་ཏེ་ལྷན་ཁག་གི་ཁ་ཐུག་ལས་འབད་རུང་ཏེ་སྒྲིག་གཞི་དང་བཀའ་རྒྱ་ཚུ་ག་དེ་སྦེ་ཡོད་ག་ཟེར་མི་ཅིག་སྦེ། ལགས། ང་བཅས་ཁ་ཐུག་ལས་དེ་སྦེ་ར་ཨིན་ལགས། ཏེ་གནས་མཇལ་བར་མ་འགྱོ་ཟེར་ཏེ་ཞུ་བ་ཡང་ཏེ་ཆོས་ཕྱོགས་ང་བཅས་ཆོས་ལྡན་གྱི་རྒྱལ་ཁབ་ཨིན་མས། རོགས་དགེ་བ་ཅིག་སྒྲུབ་པར་འགྱོ་གེ་ཟེར། རོགས་ཏེ་དཀོན་མཆོག་ལུ་གསོལཝ་ཅིག་བཏབ་པར་འགྱོ་གེ་ཟེར། ཚོགས་བསགས་སྒྲིབ་སྦྱང་ཅིག་འབད་བར་འགྱོ་གེ་ཟེརཝ་ད་གཞུང་གིས་བཀག་ད་པ་ཅིན་མ་རུངས་པ་ཅིག་མས་པ་ད་རུང་འདི་ཡང་། ལགས། ད་ཨིན་ཅི་མིན་ཅི་བཏང་ད་གེ་ཟེར་བའི་སྒང་ལས་གཅིག་འགྱོ་གཉིས་འགྱོ་མི་ལེ་ཤ་ཏེ་སྤུངས་ཏེ་སྦེ་འགྱོ་བའི་སྒང་ལས་ད་རུང་ཉེན་ཁ་འདུག་ལགས། ཏེ་ཨ་ནི་འབད་ནི་འདི་གིས་ཨ་ཙི་ཅིག་ཏེ་ད་འགྱོ་ལོང་འོང་ཟེར། གནས་མཇལ་བར་ཡང་འགྱོ་ལོང་འོང་ཟེར། ཏེ་ཨ་ནི་བཟུམ་འབད་ལོང་འོང་ཟེར། ཏེ་ད་རེས་ཀྱི་དུས་ཚོད་འདི་ཏེ་ ཏེ་ང་བཅས་འཛེམ་དགོཔ་འདི་ར་ཁག་ཆེ་ཟེར་ཞུ་ནི་ལགས། ཨ་ཙི་ཅིག་འཛེམ་སྟེ་སྦེ་བཞུགས་དགོཔ་འདི་ར་ཁག་ཆེ། ཏེ་ང་བཅས་ར་ཏེ་ས་འབད་རུང་ཡང་ཏེ་གཙང་ཏོག་ཏོ། ཆུ་འབད་རུང་ཡང་གཙང་ཏོག་ཏོ། རླུང་འབད་རུང་ཡང་གཙང་ཏོག་ཏོ་ཡོད་པའི་གི་རྒྱལ་ཁབ་ཨིན་མས། ཏེ་ཨ་ནི་ས་ཆུ་མེ་རླུང་འདི་ང་བཅས་ར་གི་ཏེ་ནམ་མཁའ་ཏེ་འབྱུང་བ་ལྔ་ཏེ་ཨ་ནི་འདི་གཙང་ཏོག་ཏོ་ཏེ་ཡོད་པ་ཅིན་ཏེ་འདི་དང་བསྟུན་མི་གི་ཏེ་ང་བཅས་ར་མི་གི་ཏེ་ཨ་ཕི་ལས་བརྟེན་ཏེ་སྦེ་ཏེ་རྫས་དང་ཨ་ནི་ལས་བརྟེན་ཏེ་སྦེ་གི་ཏེ་ལཱ་འབད་ཐངས་འདི་ཚུ་ག་ར་གིས་སྦེ་ང་བཅས་ལུ་མི་ལུ་འཕྲོད་བསྟེན་འདི་ཡང་ལེགས་ཤོམ་འོང་མས་པ་ལགས། ཏེ་ང་བཅས་ཀྱི་ཏེ་མི་ལེ་ཤ་ཅིག་འཛོམས་པའི་སྒང་ལས་ར་མི་འདི་ང་བཅས་ར་ལེ་ཤ་ཅིག་འཛོམས་པའི་སྒང་ལས་གཅིག་གིས་གཅིག་སླབ་གཅིག་གིས་གཅིག་འབད་བའི་སྒང་ལས་དེ་ལས་ཕྲག་དོག་སློང་ནི་གི་དེ་ལས་གཅིག་གཅིག་གིས་དེ་ལས་རྩོད་པ་འབད་ནི་གི་ཨ་ནི་བཟུམ་ཡར་ཡར་སློང་པའི་སྒང་ལས་དེ་ལས་འདི་དང་བསྟུན་མི་གི་ཏེ་ང་བཅས་ཀྱི་ས་གི་བདག་པོ་ཆུ་གི་བདག་པོ་རླུང་གི་བདག་པོ་འདི་ཚུ་ང་བཅས་གནས་བདག་གཞི་བདག་འདི་ཚུ་རྩིཝ་མས། ཏེ་ཨ་ནི་འདི་ཚུ་ཐུགས་མ་མཉེས། མི་འདི་ཚུ་ཡང་འཁྲུགས། ཏེ་འབྱུང་བ་བཞི་ཡང་འཁྲུགས། དེ་ལས་ལྷ་ཀླུ་བཙན་འདི་ཚུ་ཡང་འཁྲུགས་སྦེ་སྦེ་འགྱོ་ནི་གི་ཉེན་ཁ་ཡོདཔ་ལས་བརྟེན་ཏེ་སྦེ་ཨ་ཙི་ཅིག་གསོལཝ་བཏབ་ནི་འདི་ཏེ་ང་བཅས་ར་ག་ཏེ་ར་འབད་དེ་འབད་རུང་ཏེ་ཁྱིམ་ནང་ན་ར་འབད་དེ་འབད་རུང་ཏེ་གསོལཝ་བཏབ་ནི་ཨིན་པས། རང་རྐྱངམ་ཅིག་སྦེ་ཏེ་གསོལཝ་བཏབ་སྟེ་འབད་རུང་ཡང་མ་འཐུསཔ་མིན་འདུག། ཏེ་རྩ་བ་ར་ཏེ་ང་བཅས་ཨ་ནི་འཛོམས་འདུ་རིལ་རི་མེད་པའི་ནི་ཅིག་ཏེ་གཞུང་གི་ཁ་ཐུག་ལས་ཏེ་གཙོ་བོ་ཨ་ནི་ར་བཏོན་ཏེ་ར་ཡོད་ཟེར་ཞུ་ནི། ཏེ་ནཱ་ལས་ཕར་ར་འབད་དེ་འབད་རུང་ཏེ་ད་རེས་ཏེ་ག་དེམ་ཅིག་དགོ་ཡི་ག་ནི་འདི་མི་ཤེས་པས། ཨིན་ཏེ་ར་འབད་རུང་ཏེ་ང་བཅས་ར་གཞུང་གི་ཁ་ཐུག་ལས་ཟད་འགྲོ་ཨ་ནེམ་ཅིག་བཏང་། ཡ་ང་བཅས་ར་དབུ་ཁྲིད་མངའ་བདག་རིན་པོ་ཆེ་ལས་འགོ་བཙུགས་ཏེ་སྦེ་ག་རའི་ཁ་ཐུག་ལས་ཐུགས་ཀྱི་ཚ་གྱང་བཞེས་ཏེ་སྦེ་རྒྱལ་བློན་འབངས་གསུམ་ད་རེས་ཚ་གྱང་ལངས་ཏེ་སྦེ་ཨ་ནི་མཛད་པའི་གི་སྐབས་ལུ་ང་བཅས་ར་མི་སེར་ཚུ་གིས་ག་ར་གིས་རེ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 ་བཞིན་དུ་གི་ཐུགས་བཞེད་གནང་སྟེ་སྦེ་རྒྱབ་སྐྱོར་མཛད་དགོཔ་དང་ང་བཅས་ར་ཆོས་སྡེ་ཡོངས་ཀྱི་སྒོམ་ཆེན་ཨ་ནེམ་གྲྭ་ཚང་འདི་ཚུ་གིས་འབད་དེ་འབད་རུང་ཨ་ཙི་ཅིག་ཐུགས་བཞེད་གནང་སྟེ་སྦེ་ལྟ་བུ་ན་བུན་མི་སྡོདཔ་འོང་ལགས། ཏེ་ཨ་ནི་འདི་ཚུ་ཨ་ཙི་ཅིག་ད་རེས་འདི་ཏེ་ཨ་རྟག་བཟུམ་སྦེ་གི་དུས་ཚོད་མེན་ཟེར་ཞུ་ནི་ལགས། ལགས། ཨ་རྟག་འབད་དོ་བཟུམ་སྦེ་ར་འབད་ནི་ཡོད་པ་ཅིན་འདི་གཞུང་གིས་འདི་མཛད་དགོཔ་ར་མིན་འདུག་པ་ལགས། ལགས། ཏེ་ཨ་ནི་ཉེན་ཁ་ཡོད། ཏེ་ཨ་ནི་འབད་ནི་གིས་ཏེ་ང་བཅས་ར་ནད་འདི་མེདཔ་ཅིག་ང་བཅས་ར་ཏེ་དཀོན་མཆོག་ལུ་གསོལཝ་འདི་བཏབ་ནི་ཡོདཔ་ཅིག་བྱ་བ་ལམ་འགྲོ་འཇུག་ནི་ཡོདཔ་ཅིག་བཟའ་ནི་འཐུང་ནི་མ་དཀོནམ་ཅིག་ཡོད་པ་ཅིན་ཟེར་བའི་གི་དམིགས་པ་འདི་ཨ་ནི་གུ་བསྐྱེད་དེ་སྦེ་ང་བཅས་ར་ག་ར་གིས་ཏེ་ཡར་ལས་ཐབས་ཤེས་བཏོན་པའི་སྒང་ལས་ཏེ་མི་མང་ག་ར་གིས་རྒྱབ་སྐྱོར་ཅིག་མཛད་གནང་པ་ཅིན་ཏེ་ང་བཅས་ར་ལུ་ཕན་ཐོགས་འོང་ཟེར་ཞུ་ནི་ཨིན་ལགས། ལགས། ད་མཇུག་ར་ལགས། ད་མ་གཞི་གིས་ཏེ་ད་འབད་པ་འདི་བཟུམ་གྱི་མནོ་བསམ་བཏང་དགོཔ་ཅིག་མིན་འདུག། ཏེ་ལོ་རྒྱུས་བཤད་དགོཔ་ཅིག་མིན་འདུག། ཨིན་ཏེ་ར་འབད་རུང་ད་ག་ར་ས་མ་གི་སྦེ་སེམས་ཅིག་འབདཝ་ད་ལུ་ད་མི་ཚུ་གི་གདོང་པ་ཨིན་མས་ལགས། ད་ང་བཅས་ར་གི་ལོ་ལྟར་ཟླ་ཐོ་ཏེ་ཀེ་ལེན་ཌར་འདི་ནང་ལུ་རང་སོ་སོ་རྫོང་ཁག་གི་ཏེ་ལོ་ལྟར་ཚེས་བཅུ་དུས་སྟོན་ཚུ་དང་འཁྲིལ་ཏེ་གི་སྦེ་འབདཝ་ད་ལུ་འདི་ནང་ལུ་ངལ་གསོ་སྦེ་ཏེ་ག་ར་ཐོ་བཀོད་འབད་དེ་ཡོད། འབདཝ་ད་ལུ་ད་འདི་ཅིག་ཏེ་ག་དེ་སྦེ་འབད་འོང་ག་ཟེར། ད་ཚེས་བཅུ་མེད་པའི་སྐབས་ལས་ངལ་གསོ་འདི་ག་དེ་སྦེ་འོང་ག་ཟེར། ཨ་ནི་ཅིག་ད་ལྷན་རྒྱས་ནང་གཞུང་ཚོགས་ནང་ལུ་གསུང་གྲོས་ཅིག་གནང་ཡི་ག་མ་གནང་ག། ལྷན་ཁག་གི་ཁ་ཐུག་ལས་འདི་ཅིག་ག་དེ་སྦེ་ཡོད་ག་ཟེར། ད་ལྟོ་ཨ་ནི་ང་བཅས་གསུང་གྲོས་མ་གནང་ལགས། ལགས། ཏེ་འདི་ཏེ་ཨ་རྟག་གི་རོགས་སྒྲིག་གི་ཏེ་ངལ་གསོ་སྦེ་རང་སོ་སོ་གི་ནེམ་བཀོད་དེ་ར་འདུག། ཏེ་ཚེས་བཅུ་ཟེརཝ་ད་འཆམ་མེདཔ་མས་གསུང་ཅིག་གནང་མི་གནང་ས་ཡོད་པ་ལགས། ལགས། དཔེར་ན་ལྷ་མོ་གི་སྒྲུབ་ཆེན་མས། ལྷ་མོ་གཙོ་མོ་ཨིན་མས་སྨོ་ལགས། སྒྲུབ་ཆེན་ལྷ་མོ་གི་སྒྲུབ་ཆེན་མས། ཨ་ནི་གི་འདི་ཚུ་ང་བཅས་གསུང་ཆོས་གནང་སྟེ་ར་ཡོད་པ་ལགས། ད་ཡར་གསུང་ཆོས་གནང་སྟེ་ར་ཡོད། ཏེ་ངལ་གསོ་འདི་མེད་མི་འདི་ཕར་ལྟདམོ་ལྟ་བར་འགྱོ་ནི་མེདཔ་ཅིག་མས་པ་ལགས། ལགས། ད་ཨ་ནི་འབདཝ་ད་འདི་ཚུ་ལུ་འདི་ཐོ་མི་ཕོག་འོང་ཟེར་མནོཝ་མས་ལགས། ལགས། སྒྲིག་གི་ངལ་གསོ་ཨིན་མས་རོགས་ཨ་རྟག་གི་ཨིན་པས། འདི་འདི་དེ་སྦེ་ར་བཞག་འོང་ཟེར་མནོཝ་མས་ལགས། ལགས། ཏེ་འདི་མ་བཞག་པ་ཅིན་དོ་རུང་ཧེང་སྐལ་འཛོམས་འདུ་རུ་རུ་འབད་ནི་གི་ཉེན་ཁ་འདུག་པ། ལགས། ཏེ་ངལ་གསོ་སྦེ་སྡོད་པ་ཅིན་རང་སོ་སོ་གི་ཁྱིམ་ནང་ལུ་ཏེ་སྨོན་ལམ་རེ་བཏབ་སྦེ་སྦེ་ཏེ་མ་པ་འདི་ད་ལྟོ་ང་བཅས་ཀྱིས་ཡར་དགོངས་སྐོར་ཡང་མ་ཞུ། ལགས། ཏེ་ད་ལྟོ་གསུང་གྲོས་ཡང་མ་གནང་། ཏེ་ཡང་ཅིན་འབདན་ཏེ་ཡར་དགོངས་སྐོར་ཅིག་ཞུ། ཡར་ལས་ཀྱི་ཏེ་ད་བཀའ་རྒྱ་རེ་ལོགས་སུ་སྦེ་ཡོད་པ་ཅིན་དེ་འཕྲོ་ལས་ང་བཅས་ཀྱིས་ལགས། ད་ད་རེས་འདི་འཕྲུལ་གྱི་བཀའ་དྲིན་ལས་བརྟེན་ཏེ་སྦེ་ཐག་ཆོདཔ་ཅིག་ཏེ་ང་བཅས་ཀྱིས་ཨ་ནི་སྡེ་ཚན་སྡེ་ཚན་ནང་ལུ་ཨ་ནི་ཡོངས་འབྲེལ་ནང་ལུ་བཏང་མི་ག་ལས་ག་ཏེ་ཁྱབ་ཚུགས་པ་ལགས། ལགས། ཨ་ནི་སྦེ། ལགས། ད་ང་རའི་ཁ་ཐུག་ལས་དྲི་བ་འབད་ལགས་པ་ཅིན་ད་ད་རེས་ཀྱི་དོན་ཚན་དང་རིགས་བསྒྲེས་ཏེ་གིས་སྦེ་སྤྱིར་བཏང་ད་དོ་རུང་ཡང་བསྐྱར་ཏེ་རྫོང་ཁག་20 རྒེད་འོག་205གི་ཏེ་མི་སེར་ཡོངས་ལུ་འབད་རུང་འདྲ་ད་དགོན་སྡེ་གྲྭ་ཚང་བཤད་གྲྭ་ག་ལུ་འབད་རུང་གསོལ་འདེབས་འབད་རུང་ཏེ་ག་ལུ་འབད་རུང་ག་ཅི་གསུང་ནི་ཅིག་ཏེ་ཡོད་རུང་། ལགས། ད་ང་བཅས་ཁ་ཐུག་ལས་ཞུ་ནི་ར་ཟེར་རུང་ཏེ་མ་པ་ང་བཅས་ཀྱིས་ཞུ་སྟེ་ར་ཡོད། ཏེ་ད་ང་བཅས་ར་རྫོང་ཁག་རེ་རེ་ནང་ལུ་ང་བཅས་ར་གི་དྲག་ཤོས་རྫོང་བདག་རེ་རེ་བཞུགས་ཏེ་ཡོད། ཏེ་ང་བཅས་ཀྱི་ད་རེས་ཀྱི་ཨ་ནི་ནད་གཞི་གི་ལྟ་རྟོག་འབད་མི་གི་ཏེ་ངོ་མ་ར་ཏེ་ཁྲི་འཛིན་བཟུམ་ཅིག་སྦེ་ཏེ་རྫོང་ཁག་རེ་རེ་ནང་ལུ་ཏེ་དྲག་ཤོས་རྫོང་བདག་ཡོད། དེ་གི་ཏེ་ནང་ལུ་ཏེ་ཆ་རོགས་ལྷན་ཐབས་འབད་མི་གི་ཏེ་འཐུས་མི་ལེ་ཤ་ཅིག་ཡོད་ལགས། ཏེ་ཨ་ནི་འབདཝ་ད་ཁྱེད་ལུ་སྟབས་བདེཝ་མ་བདེཝ་ག་ཅི་ར་བྱུང་སྟེ་ར་འབད་དེ་འབད་རུང་མི་སེར་གྱིས་དང་པ་ཏེ་རང་སོ་སོ་གི་ས་གནས་ཀྱི་རྒཔོ་ཡོད། ཏེ་དེ་ཚུ་ལུ་ཞུ། ཏེ་དེ་གི་ས་གནས་ཀྱི་རྒཔོ་གིས་ཨ་ཙི་ཐག་བཅད་མ་ཚུགས། ཏེ་དོགས་པ་སེལ་དགོཔ་ཡོད་པ་ཅིན་ཏེ་རྫོང་བདག་ལུ་ཞུ་འབད་བ་ཅིན་རྫོང་བདག་གི་ཁ་ཐུག་ལས་ཏེ་ནཱ་ལས་མར་གྱི་བཀོད་རྒྱ་དང་ནཱ་ལས་མར་གྱི་སྒྲིག་གཞི་ལམ་ལུགས་ཚུ་ཧིང་སངས་ས་སྦེ་ཏེ་ཡོད་ནི་དེ་གིས་དྲག་ཤོས་རྫོང་བདག་ཚུ་གིས་ ཏེ་ཧིང་སངས་ས་སྦེ་ཁྱེད་ལུ་ཞུ་འོང་ཟེར་ཞུ་ནི་ལགས། དེ་བཞིན་དོ་རུང་ཏེ་ད་དྲག་ཤོས་རྫོང་བདག་གི་ཁ་ཐུག་ལས་དོ་རུང་སེལ་མ་ཚུགསཔ་རེ་ཡོད་པ་ཅིན་ཧེ་མ་བཟུམ་སྦེ་ར་ང་བཅས་ལུ་ཏེ་གསུང་ནི་ཡོད། ཏེ་ཨ་ནི་བཟུམ་སྦེ་དོགས་སེལ་ང་བཅས་ལུ་ཡོད་པ་ཅིན་ཏེ་ང་བཅས་ཀྱིས་འདི་དང་བསྟུན་མི་གི་ཏེ་ག་ར་ལུ་ཞུ་གེ་ཟེར་ཞུ་ནི་ལགས། ཏེ་ད་རེས་ཏེ་མཇུག་ར་ངེའི་ཁ་ཐུག་ལས་ཏེ་ཨ་ནི་ནད་ཡམས་འདི་མགྱོགས་པ་ར་ང་བཅས་ར་གིས་ཏེ་དྲག་ནི་གི་སྨོན་ལམ་ཅིག་ཏེ་ག་ར་གི་ཁ་ཐུག་ལས་ཐུགས་སྨོན་གནང་། ཏེ་ད་རེས་གོ་སྐབས་ལེགས་ཤོམ་ཨིན་པས། ཏེ་ང་བཅས་ར་རྒྱལ་ཁབ་ནང་ལུ་ཏེ་རྒྱལ་ཁབ་འདི་ཧ་གོ་ནི་ཏེ་ང་བཅས་ར་གི་རྒྱལཔོ་བཞུགས་ཏེ་ཡོད་པའི་གི་བཀའ་དྲིན་དྲན་གསོ་ག་དེམ་ཅིག་ང་བཅས་ལུ་ཕན་ཐོགས་དོ་ག། ག་དེམ་ཅིག་ཏེ་ང་བཅས་ལུ་ཏེ་ཁེ་ཕན་ག་དེམ་ཅིག་འདུག་ག། ང་བཅས་ར་བདེ་སྲུང་ཚུ་གི་ཁེ་ཕན་ག་དེམ་ཅིག་འདུག་ག། ང་བཅས་ར་མི་ག་ར་དམ་ཚིག་གཅིག་མཐུན་སྦེ་ཏེ་ད་རེས་ཏེ་ནད་གཞི་ནད་ཡམས་འདི་ང་བཅས་ཀྱིས་ཏེ་གདོང་ལེན་འབད་འབད་བའི་སྐབས་ལུ་ཏེ་ཨ་ནི་ང་བཅས་ཀྱི་ནད་ཡམས་འདི་གི་ལུ་ང་བཅས་བཀག་མི་ཚུགས་ཟེར་བའི་གི་ང་བཅས་ལུ་ཨ་ནི་དོགས་པ་མི་འོང་པས་ལགས། ག་ཅི་ཟེར་བ་ཅིན་མི་ག་ར་མཐུན་ཏེ་འདུག་པ་ལགས། འབྲུག་མི་ག་ར་བློ་སེམས་གཅིག་ལུ་མཐུན། བླམ་ཆོསཔ་ཟེརཝ་མེད། དགེ་སློང་ཟེརཝ་མེད། ཨ་ལུ་བུ་ཚུ་ཟེརཝ་མེད། ག་ར་འདི་མཐུན་ཏེ་སྦེ་དཀོན་མཆོག་ལུ་གསོལཝ་བཏབ། ང་བཅས་ཀྱིས་ཨ་ནི་སྦེ་གདོང་ལེན་འབད་དེ་བཏང་མི་ག་ལས་རྒྱལ་ཁ་ཐོབ་ར་ཐོབ་ཟེར་ཞུ་ནི། ང་བཅས་ར་ཕྱོགས་མཐའ་ཅིག་ཏེ་ཕྱི་འདི་ར་འབད་དེ་འབད་རུང་ཏེ་ཧེ་མ་ཨ་ནི་སྦེ་ཡོད་པ་ལགས། ལུགས་སྲོལ་ཅིག་གཡུས་ཁ་གི་ཨམ་དང་ཨ་རྒས་དང་ཨང་རྒས་དང་ཨ་ལུ་འདི་ཚུ་ག་ར་བྱི་ཤི་རྐྱབ་སྐད་རྐྱབ་ག་ར་ར་འབད་ག་ལས་རྒྱལ་ཁ་ཐོབ་ནི་ཡོད་ལགས། ཏེ་ཨ་ནི་བཟུམ་སྦེ་ར་ང་བཅས་ར་ད་རེས་ཏེ་ཨ་ནི་ནད་ཡམས་ཀྱི་བཀའ་དྲིན་འདི་ག་ཅི་བཀའ་དྲིན་ཅིག་ག་ཅི་ཐོབ་ཅི་གོ་ཟེར་བ་ཅིན་ང་བཅས་ག་ར་མཐུན་ཏོག་ཏོ་སྦེ་ཏེ་རྒྱལ་བློན་འབངས་གསུམ་ཐུགས་མཐུན་ཁྲིམས་གཙང་གི་ཐོག་ལས་ཏེ་གཅིག་སྒྲིལ་གྱི་ཐོག་ལས་སྦེ་ཏེ་ཨ་ནི་འགྱོ་མི་འདི་ཏེ་ཨ་ནི་ནད་ཡམས་ལས་བརྟེན་ཏེ་སྦེ་ཅིག་ཏེ་ད་བྱུང་ཡི་ཟེར་མནོཝ་མས་ལགས། ཨ་ནི་ང་བཅས་ར་གི་གྲུབ་འབྲས་ཨིན་ཟེར་མནོཝ་མས་ལགས། ལགས་ལགས་སོ། བཀའ་དྲིན་ཆེ་ལགས། ཏེ་ག་ར་གིས་ད་ལྟོ་ཏེ་མི་རྗེ་གི་ཁ་ཐུག་ལས་མ་བཏུབ་བཏུབ་སྦེ་ར་མི་མང་ལུ་ཏེ་དོགས་སེལ་བཟུམ་ཅིག་སྦེ་ཏེ་ཧིང་སངས་སངས་སྦེ་ཏེ་ཞུ་གནང་ཡི་གསུང་གནང་ཡི། ཏེ་ག་ར་གིས་ལེགས་ཤོམ་སྦེ་ར་གཟིགས་སོང་གསན་སོང་མནོ་བའི་རེ་བ་ཡོད་ཞུ་ནི་ལགས། ཏེ་མཐའ་མཇུག་ཁར་ཏེ་ཡང་བསྐྱར་ཏེ་མི་རྗེ་གི་ཁ་ཐུག་ལས་ཏེ་མི་མང་ལུ་ཞུ་མི་འདི་ང་རའི་ཁ་ཐུག་ལས་དྲན་གསོ་བཟུམ་ཅིག་སྦེ་ཞུ་དྲག་ཞུ་བ་ཅིན་ཏེ་དགའ་སྟོན་སྤྲོ་སྟོན་གྱི་དུས་ཚོད་འདི་ནམ་ར་འབད་རུང་ཐོན་འོང་ཟེར་ཏེ། ཏེ་འདི་ཡང་རྒྱལ་ཁབ་འདི་དགའ་ཏོག་ཏོ་སྐྱིད་ཏོག་ཏོ་འབད་བ་ཅིན་ཏེ་འདི་གི་གནས་སྟངས་འདི་རང་བཞིན་གྱིས་ར་ཤར་ཐོན་འོང་ཟེར། ཏེ་ད་རེས་སྐབས་ཅིག་ནད་ཡམས་ལས་བརྟེན་ཏེ་གིས་འབདཝ་ད་ལུ་ཏེ་ག་ར་གིས་རྒྱབ་སྐྱོར་ཟེར་རུང་ར་ཏེ་མི་ཏེ་འཛོམས་འདུ་རུབ་རུབ་མ་འབད་བར་ཏེ་རང་གིས་ཏེ་ག་དེམ་ཅིག་འབད་ཚུགས་ཚུགས་གཟིམ་ཅུང་ནང་བཞུགས་ཏེ་གིས་སྦེ་ཏེ་རྒྱབ་སྐྱོར་གནང་ད་པ་ཅིན་འདི་གིས་ར་འཐུས་ཟེར། དེ་ལས་མཇུག་ར་ཏེ་ལྷ་ཁང་དགོན་སྡེ་གྲྭ་ཚང་ཁ་ཐུག་ལས་འདི་རུང་ཏེ་འདི་ལྟ་བུ་ལྟ་བུ་གནང་སྲོལ་ཨིན་མི་འདི་གནང་ཆོག། ཏེ་ད་རུང་ཕྱི་ཁ་ལས་མི་འདི་མ་ད་པ་སྤུ་ལས་ར་ཏེ་འདི་ནང་ལུ་འཛོམས་མི་ཆོག་སྤུ་མི་ཆོག་ཟེར་དེ་སྦེ་ཏེ་རུང་བཀའ་རྒྱ་དང་ཏེ་སྒྲིག་གཞི་དེ་སྦེ་ར་ཡོདཔ་འོང་ནི་མས། འདི་ཚུ་ཡང་ག་ར་ཐུགས་ཁར་བསྣམས་ཏེ་གིས་སྦེ་ཏེ་དེ་སྦེ་ར་མཛད་གནང་མནོ་བའི་རེ་བ་དང་གཅིག་ཁར་ཏེ་འདི་དང་འདི་ཚུ་འགྱུར་བཅོས་འགྱུར་དྲག་ཞུ་བ་ཅིན་ད་ཅི་ཏེ་མི་རྗེ་གི་ཁ་ཐུག་ལས་མི་མང་ལུ་ཞུ་དོ་བཟུམ་སྦེ་འཕྲུལ་ཆས་ལས་བརྟེན་ཏེ་གིས་སྦེ་ད་རེས་སྟབས་བདེ་ཏོག་ཏོ་ཡོདཔ་བཟུམ་སྦེ་ང་བཅས་རྒྱང་བསྒྲགས་ཁ་ཐུག་ལས་ཐད་ཀར་དུ་ཏེ་གོ་སྐབས་ལེན་ཏེ་ཡང་ཏེ་མི་མང་ལུ་དོགས་སེལ་ཕུལ་ནི་གི་ཏེ་ད་ལྟོ་ར་ཞུ་བཞག་པས། ཏེ་ད་རེས་མི་རྗེ་གིས་དུས་ཚོད་བཏོན་གནང་སྟེ་གིས་སྦེ་བྱོན་གནང་མི་འདི་ལུ་བཀའ་དྲིན་ཆེ། ཏེ་ལས་རིམ་གཟིགས་མི་ཡོངས་ལུ་བཀའ་དྲིན་ཆེ་ཞུ་ནི་ལགས།